ཀུན་ཁང་བི་རན་ལ་གི་འཐུས་མི་གི་ཧོངས་ལས་ད་རུང་གསོ་བའི་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་ལགས། ཏེ་ང་ར་གི་དྲི་བ་འདི་ཡང་ང་བཅས་ར་གསོ་བའི་གི་ཞབས་ཏོག་དང་འབྲེལ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། མ་པ་ནཱ་དྲི་བ་ཞུ་དགོ་པ་ཅིན་ང་བཅས་ར་མི་སེར་གྱི་ཁ་ཐུག་ལས་ཚ་གྱང་འདི་འབྲུག་རྒྱལ་ཡོངས་ཀྱི་ནང་ར་ཏེ་ང་བཅས་ར་གསོ་བའི་གི་ཞབས་ཏོག་གི་སྤུས་ཚད་འདི་ཏེ་མར་ཉམས་སུ་ཅིག་འགྱོ་དེས་ཟེར་ཏེ་ཚ་གྱང་བཤདཔ་ཨིན་པས་ཟེར་ཞུ་ནི་ལགས། དེ་སྦེ་ཨིན་ཏེ་གི་འབད་རུང་ར་ད་ལྟོ་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་གི་སྦེ་ཏེ་ང་གིས་ད་ནཱ་ང་བཅས་ར་རྒྱལ་ས་ལྟེ་བ་ཏེ་ནཱ་གཙོ་བསྟེན་སྨན་ཁང་གི་གཞི་བཞག་སྟེ་གི་སྦེ་ཏེ་དྲི་བ་ཅིག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་ལགས། ཏེ་འདི་གི་ནང་ལས་ཡང་ང་བཅས་ར་ཁག་གཉིས་སྦེ་ཞུ་དགོཔ་འདུག་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ཨིན་པེ་ཤེནཊ་ཟེར་སླབ་ཨིན་པས་ལགས། ཕར་ང་བཅས་ར་ཉལ་ཁྲི་གུ་སྡོད་མི་སྨན་ཁང་ནང་ན་གི་སྡོད་མི་གི་ཏེ་འདི་དང་འཁྲིལ་བའི་གི་སྟབས་བདེཝ་མ་བདེཝ་ཏེ་ཞབས་ཏོག་གི་ནང་ལུ་སྤུས་ཚད་འདི་ཚུ་ཉམས་པའི་གི་ལོ་རྒྱུས་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་དེ་ཡང་དུས་ཚོད་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་གི་སྦེ་ང་ཐད་ཀར་དུ་ད་ལྟོ་ཨའུཊ་པེ་ཤེནཊ་ལགས། ཉིནམ་རེ་རེ་ནང་ལུ་མི་ག་དེ་རེ་འོངམ་ཨིན་ན་ཕར་ལུ་ཏེ་འདི་གི་ད་སྤུས་ཚད་ང་བཅས་ར་ཞབས་ཏོག་གི་སྤུས་ཚད་འདི་ཚུ་ག་དེ་སྦེ་འགྱོཝ་ཨིན་ན་གནས་སྟངས་ཨ་ནི་གུ་གཞི་ཨ་ནི་གུ་བཞག་སྟེ་གི་སྦེ་ཏེ་ང་གིས་ནཱ་དྲི་བ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། དེ་ཡང་ད་ཅི་ནཱ་ང་བཅས་གོང་ལས་བར་མཚམས་ཤོང་ཕུ་འཐུས་མི་གིས་ཏེ་ཞུ་མི་གུ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་སྤུས་ཚད་འདི་ག་ཅི་སྦེ་ཉམས་འགྱོཝ་ཨིན་ན་ཟེར་ང་བཅས་ཀྱིས་དྲི་དཔྱད་ཅིག་འབད་ཡི་ཟེར་ཞུ་ནི་ལགས། ཏེ་དྲི་དཔྱད་འབད་བལྟཝ་ད་ལུ་ཏེ་གཅིག་ང་བཅས་ར་མི་སྟོབས་མ་ལང་པའི་གི་དཀའ་ངལ་འདི་ར་ཨིན་པས་ཟེར་ཞུ་ནི་ལགས། དེ་ནཱ་གཞུང་གི་ཁ་ཐུག་ལས་ངོས་ལེན་ཕུལ་དེས་ཟེར་ཞུ་ནི་ལགས། ད་མི་སྟོབས་ཟེརཝ་ད་ལུ་འདི་གི་ནང་ན་ལས་གཅིག་འདི་ང་བཅས་ར་དྲུང་འཚོ་མཁས་མཆོག་འདི་ཚུ་མ་ལང་པའི་གི་དཀའ་ངལ་འདི་ཨིན་པས་ཟེར་ཞུ་ནི་ལགས། མ་ལང་པའི་གི་དཀའ་ངལ་གྱི་གཅིག་གཉིས་པ་ཟེརཝ་ད་ལུ་མར་གྱངས་ཁ་འདི་འབབ་འགྱོ་བའི་གི་དཀའ་ངལ་གྱིས་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྤུས་ཚད་ལུ་ག་དེ་སྦེ་གནསཔ་སྨོ་ཟེར་བ་ཅིན་ཏེ་ད་ཅི་ནཱ་བློན་པོ་གིས་ཞུ་དོ་བཟུམ་སྦེ་ཊརན་ཨོ་ཝར་ཊའིམ་ཝེ་ཊིང་ཊའིམ་ཟེར། ཏེ་སྔོན་མ་འབད་བ་ཅིན་དྲུང་འཚོ་མཁས་མཆོག་ལྔ་དྲུག་དེ་ཅིག་གིས་ཏེ་ང་བཅས་ར་ན་མི་ཚ་མི་འདི་ཚུ་བལྟ་འབདཝ་ད་ལུ་ཏེ་ད་རེས་མི་གཉིས་གསུམ་དེ་ཅིག་གིས་བལྟ་འབདཝ་ད་ལུ་སྔོན་མ་དུས་ཡུན་ཆུ་ཚོད་2་འགོར་བ་ཅིན་ད་རེས་4་དེ་ཅིག་འགོར་བའི་གི་ཨ་ནི་གུ་ཡར་སོ་ནུག་ཟེར་ཞུ་ནི་ལགས། ཏེ་ལཱ་ཁག་སྦེ་ཏེ་ང་བཅས་ར་དྲུང་འཚོ་མཁས་མཆོག་འདི་མཇལ་ཞིནམ་ལས་ཏེ་ཁོ་གིས་ལམ་སྟོན་ཅིག་གནངམ་ཨིན་པས་ལགས། ཨ་ནི་ཚུ་བརྟག་ཞིབ་འབད་དགོ་པས་ཟེར། ཁྲག་བཙག་དགོ་པས་ཟེར། གློག་རིག་གི་ཐོག་ལས་ཏེ་དཔེ་འབད་བ་ཅིན་ཨེགསི་རེ་དང་ཨལ་ཊ་སའུནཌ་འདི་ཚུ་འབད་དགོ་པས་ཟེར། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་ཁྲག་བཙག་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་བརྟག་ཞིབ་ཀྱི་སྙན་ཞུ་འདི་ཚུ་ཏེ་འཕྲལ་ར་ཐོབ་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ག་དེམ་ཅིག་སྦེ་རེ་རེ་གཉིས་གཉིས་དཔེ་འབད་བ་ཅིན་འཕྲུལ་ཆས་ཨེམ་ཨར་ཨའི་དང་སི་ཊི་སི་ཀེན་གྱི་ཐོག་ལས་སྦེ་བརྟག་ཞིབ་འབད་དགོ་པ་ཅིན་ཟླཝ་ཟླཝ་སྦེ་འགོརཝ་ཨིན་པས་ཟེར་ཞུ་ནི་ལགས། ཨ་ནི་ཟླཝ་གཅིག་གཉིས་དེ་ཅིག་སྒུག་ཞིནམ་ལས་འདི་གི་སྙན་ཞུ་འདི་ད་རུང་འབག་སྦེ་ལོག་སྟེ་ར་དྲུང་འཚོ་མཁས་མཆོག་དང་མཇལ་བར་འགྱོ་དགོ་པས་ཟེར་ཞུ་ནི་ལགས། ད་རུང་ཁོ་གི་ལམ་སྟོན་འདི་ནང་ལུ་ཏེ་འདི་ནང་ལུ་ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་ནད་གཞི་ག་ནི་ཡང་མེད་པ་ཅིན་འདི་ཁྱད་མིན་འདུག་ཟེར་ཞུ་ནི་ལགས། ལེགས་ཤོམ་ཨིན་པས་ལགས། ཏེ་དེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ཅིག་འདུག་ཟེར་བའི་སྒང་ལས་ཏེ་དེ་ལས་ཁོ་གིས་འབད་ཞིནམ་ལས་ཕར་གཤག་བཅོས་ཀྱི་མཁས་མཆོག་འདི་ལུ་བཏངམ་ཨིན་པས་ཟེར་ཞུ་ནི་ལགས། ཨ་ནི་ཕར་ལུ་འགྱོ་འབདཝ་ད་ལུ་ཏེ་གཤག་བཅོས་ཀྱི་མཁས་མཆོག་འདི་གིས་ཏེ་ང་བཅས་ར་ད་དུས་ཡུན་འདི་ག་དེམ་ཅིག་གནངམ་སྨོ་ཟེར་བ་ཅིན་མི་མང་ར་མང་བ་ལས་བརྟེན་ཏེ་གིས་སྦེ་ཁོང་ཡང་ཁག་མིན་འདུག་ཟེར་ཞུ་ནི་ལགས། ད་རུང་ཟླཝ་གཉིས་གསུམ་དེ་ཅིག་གི་རྒྱབ་ལས་སྦེ་ཏེ་གཤག་བཅོས་གནང་ནི་གི་ལས་རིམ་ཨ་ནི་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ང་ར་གི་དྲི་བ་འདི་ལགས། ད་ང་བཅས་ར་ནཱ་གཞུང་ལུ་གཞན་སྡེ་བཞི་ཨ་ནི་གི་ཐད་ཁར་ལྷོདཔ་ད་འདི་ཞུ་དགོཔ་མེད་ལགས། ད་རེས་གཞུང་གི་ཁ་ཐུག་ལས་གསོ་བའི་གི་ཞབས་ཏོག་ནང་ལུ་འདི་མ་འདྲཝ་ཅིག་སྦེ་ར་བཟོ་ནི་སྦེ་གཞན་ཁས་བླངས་ཕུལ་ཕུལཝ་ཨིན་ལགས། ཨིན་དེ་གིས་འབད་རུང་ར་སྟབས་བདེཝ་མ་བདེཝ་ཨ་ནི་ཚུ་ལེ་ཤ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དམིགས་བསལ་དུ་སྦེ་ར་མ་འདྲཝ་ཅིག་སྦེ་ར་མཛད་དགོ་པའི་གི་དུས་ལུ་མ་ལྷོད་ག་ཟེར་ང་དེ་སྦེ་ཞུ་ནི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ངེ་གི་དྲི་བ་འདི་ད་ད་ཅི་ཞུ་མི་གུ་ཁ་སྐོང་མ་འདྲཝ་སྦེ་དམིགས་བསལ་གྱི་ཐོག་ལས་སྦེ་ར་ད་ཨ་ནི་དཀའ་ངལ་འདི་ཚུ་འདུག་ཟེར། ད་ཨ་ནི་སྦེ་ར་སེལ་དགོ་པས། འཆར་གཞི་ལས་རིམ་ཨ་ནི་སྦེ་ཡོད་ཟེར་མི་ཅིག་ཏེ་ཐད་ཀར་དུ་སྦེ་ར་ཞུ་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས། ད་ནཱ་ཡིག་ཐོག་ཁར་ཕུལ་མི་འདི་དང་ཏེ་དྲི་བ་གནང་མི་འདི་ཨ་ཙི་ཙི་མ་འདྲཝ་ཅིག་སྦེ་ཡར་སོ་ཡི། དེ་འབད་རུང་ང་ལན་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། མི་ཤེས། ཏེ་གཅིག་འདི་ད་མི་སེར་གྱི་ཚ་གྱང་མས་ལགས། ཏེ་མི་སེར་གྱི་ཚ་གྱང་འདི་ང་བཅས་ར་ཌིསི་ཀ་ཤཱན་འབད་ས་འདི་ཏེ་ཨ་ནི་ས་གོ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་གྱི་ཚ་གྱང་ནཱ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་ར་གིས་བལྟ་བ་ཅིན་ད་མི་སེར་གྱི་སྤུས་ཚད་འདི་གི་ཚ་གྱང་འདི་ག་དེ་སྦེ་ལང་མི་ན་ཟེར་ཧ་ལསཔ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་སྔོན་མ་བཱས་ནང་ཨིན་ཌི་ཡ་ལུ་བཏང་མི་འདི་ད་རེས་ང་བཅས་ཀྱིས་གནམ་གྲུ་ནང་བཏང་དོ་ལགས། གནམ་གྲུ་ནང་བཏང་དོ་ལགས་རེ་ཕ་རལ། པེ་ཤེནཊ་ནདཔ་ག་ར་རྒྱ་གར་གཡུས་ཁ་ལུ་ང་བཅས་ཀྱིས་གནམ་གྲུ་ནང་བཏང་དོ་ལགས། བཱས་ནང་ཅིག་བཏང་ནི་མེད་ལགས། གཉིས་པ་སྔོན་མ་རྒྱལ་ཡོངས་ཀྱི་སྨན་ཁང་ནང་ལུ་ཞབས་ཏོག་ཐོབ་མི་འདི་ད་རེས་ང་བཅས་རྒེད་འོག་ནང་ལུ་གཡུས་སྒོ་ནང་ལུ་བསྐྱལ་དོ་ལགས། ད་གསུམ་པ་འདི་ད་རྒྱ་ཧེ་མ་མར་ཕྱི་ཁ་ལུ་ཕྱིའི་རྒྱལ་ཁབ་ནང་འབད་མི་གི་ཞབས་ཏོག་འདི་ཚུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་རང་གི་ཕམ་སྤུན་ཆ་གི་སྦོ་ལོགས་ཁར་ཏེ་ང་བཅས་ཀྱིས་ཞབས་ཏོག་ཕུལ་དོ་ལགས། གསུམ་པ་རྫོང་ཁག་གཞན་ཁར་མ་ཐོབ་མི་གི་དཔེ་སྦེ་ཞུ་བ་ཅིན་ཁྱད་ཆོས་ལྔ་མས་ལགས་ང་བཅས་ར་ལུ་དགོཔ་འདི། གཅིག་འདི་མོ་ནད་ཁྱད་ཆོས་མས། ཨ་ལུ་གི་ཁྱད་ཆོས་མས། གཤག་བཅོས་ཀྱི་ཁྱད་ཆོས་མས། སྨན་གྱི་ཁྱད་ཆོས་མས། ཤི་སྨན་བཏང་ནི་གི་ཁྱད་ཆོས་མས་ལགས། Anesthesia, Gynecology, Peds, Medicine, Surgery མས་ལགས། ཨ་ནི་གི་ཞབས་ཏོག་འདི་ཧེ་མ་ང་བཅས་ར་རྒྱལ་ཡོངས་ཀྱི་སྨན་ཁང་ཐིམ་ཕུག་ལུ་དེ་ལས་ལུང་ཕྱོགས་ཀྱི་སྨན་ཁང་དགེ་ལེགས་ཕུག་དང་བུམ་ཐང་རྐྱངམ་ཅིག་དགེ་ལེགས་ཕུག་དང་མོང་སྒར་རྐྱངམ་ཅིག་ཐོབ་ལགས། ད་རེས་བཟུམ་ཅིག་འབད་བ་ཅིན་རྫོང་ཁག་བདུན་ནང་བསྐྱལ་ད་ཡི་ལགས། ད་ཨ་ནེ་སྦེ་བསྐྱལཝ་ད་ལུ་ད་མི་སེར་གྱིས་ཐུགས་བསམ་ག་ཅི་གནང་དོ་ག། ཡང་མི་སེར་གྱིས་ཐུགས་བསམ་གནང་ནི་ར་འཛོལ་ཡི་ན། ཡང་ནཱ་སླབ་ནི་ར་འཛོལ་ཡི་ན་ཟེར་བའི་གི་ཚ་གྱང་སྦོམ་སྦེ་ལངས་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་བ་ཇེཊ་སྦེ་གཟིགས་པ་ཅིན་ང་བཅས་ཀྱིས་ཧེ་མ་འཆར་གཞི་11པའི་ནང་ལུ་ཨེགསི་ཊར་ནཱལ་གརཱནཊ་ཕྱི་ཁ་ལས་གྲུབ་གྲུབ་པའི་གི་གརཱནཊ་འདི་འབད་བ་ཅིན་ཐེར་འབུམ་བཞི་དེ་ཅིག་ཨིན་མས་ལགས། ད་རེས་འབད་བ་ཅིན་ཐེར་འབུམ་དགུ་ལྷག་དོ་ཟེར་ཞུ་ནི་སྦེ་ཨིན་ལགས། ཅ་ཆས་འབད་བ་ཅིན་ཨལ་ཊ་སའུནཌ་དང་ཨེགསི་རེ་ཨ་རྟག་སྨན་ཁང་ནང་མེད་ལགས། ནཱ་བུ་བྱོནམ་ད་རང་རང་གི་གཡུས་སྒོ་གི་སྨན་ཁང་ནང་ལུ་གཟིགས་པ་ཅིན་ད་རེས་ཨལ་ཊ་སའུནཌ་དང་ཨེགསི་རེ་འདི་སྨན་ཁང་ཐེམ་ཐེ་ཁ་ལས་ཕར་བརྒྱ་ཆ་ལས་བརྒྱ་ཆ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཞབས་ཏོག་ཕུལ་ཏེ་གི་ཏེ་མི་སེར་ཚ་གྱང་སྤུས་ཚད་འདི་མར་འགྱོ་དེས་ཟེར་བའི་གི་ཏེ་ཚ་གྱང་བཞེས་པ་ཅིན་ཏེ་ད་ལོག་སྟེ་ར་ཏེ་ང་བཅས་ང་ར་བཅར་བར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། མི་སེར་གྱི་སྐུ་མདུན་ལུ་ར་ཏེ་ཞབས་ཏོག་ག་ཅི་ཕུལ་ག་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ང་བཅས་ར་OPD waiting time ཟེར་འོང་མས་ལགས། ད་OPD waiting time ནཱ་དྲི་བ་དང་འཁྲིལ་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་སྨན་ཁང་ནང་ལུ་ཏེ་OPD waiting time དུས་ཚོད་སྒུག་དགོ་མི་འདི་གི་ཏེ་ཚ་གྱང་ཅིག་འདུག་ལགས། ད་ཨ་ནི་ཚ་གྱང་འདི་བཞེས་པ་ཅིན་ང་བཅས་ར་ག་ར་མཁྱེན་དགོཔ་འདི་OPD JGW འདི་ང་བཅས་ཀྱིས་internationally accredited འབད་ནི་འབད་དོ་ལགས། ད་ཨ་ནི་འབད་བ་ཅིན་རོགས་ཕྱིའི་རྒྱལ་ཁབ་ཀྱིས་ང་བཅས་ཀྱི་རྒྱལ་ཡོངས་ཀྱི་སྨན་ཁང་འདི་ངོས་འཛིན་འབད་ནི་གི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་certain standard meet འབད་དགོ་ལགས། ཏེ་ཨ་ནི་ནང་ལས་སྤུས་ཚད་གཅིག་འདི་ཏེ་turnaround time འདི་ཨིན་ལགས། པེ་ཤེནཊ་གི་waiting time འདི་ཨིན་ལགས། ནདཔ་འདི་ག་དེམ་ཅིག་སྒུག་དེས་ག་ཟེར། ཏེ་ཨ་ནི་གི་ཐོ་འདི་ད་ནཱ་གསོ་བའི་བློན་པོ་བདེ་ཆེན་དབང་མོ་གིས་སླབ་མས་ལགས། ད་ཨ་ནི་གི་ཐོ་འདི་རྒྱལ་ཡོངས་ཀྱི་སྨན་ཁང་ནང་ལུ་སིསི་ཊེམ་ནང་ལུ་གཟིགས་པ་ཅིན་OPD གི་waiting time འདི་18 minutes 15 second ལགས། མེ་མདའ་18དང་སྐར་མ་18དང་སེ་ཀེནཌ་15ཨིན་པས་ལགས། ཨ་ནེམ་ཅིག་མས་ལགས་waiting time འདི། ད་ཨ་ནི་བཟུམ་སྦེ་ར་ས་ཨ་མེ་རི་ཀ་ལུ་OPD average waiting time in America is 26 days ལགས། ཉིནམ་26OPD ནང་ལུ་སྒུག་དགོ་པས་ཟེར་ཞུ་ནི་སྦེ་ཨིན་ལགས། སི་པེ་ཤ་ལིསཊ་ཕྱད་དགོ་པ་ཅིན་ལགས། ད་འདི་དང་འདྲཝ་སྦེ་ད་ཅི་གོང་ལུ་ནཱ་ལུ་སི་པེ་ཤ་ལིསཊ་གི་ཅིག་ཐོན་ཡི་ལགས། སི་པེ་ཤ་ལིསཊ་སྒུག་དགོ་པ་ཅིན་ཏེ་གནམ་མེད་ས་མེད་སྒུག་དགོ་པས་ཟེར། ད་ཨ་ནི་བཟུམ་ཅིག་སྦེ་བཤད་པ་ཅིན་ཏེ་UK གི་NHS གི་རེ་ཕ་རལ་སར་བིསི་བཤད་པ་ཅིན་ལགས། ཨིང་ལེནཌ་ལུ་མཁས་མཆོག་གི་ཞབས་ཏོག་ཅིག་ལེན་དགོ་པ་ཅིན་ཧབ་ཏ་18སྡོད་དགོ་པས་ལགས། སྒུག་དགོ་པས་ལགས། ང་བཅས་ཀྱི་ནང་ལུ་གྷན་ཊ་3དང་ཧབ་ཏ་2ཀྱི་བར་ན་ལུ་ང་བཅས་ཀྱི་སི་པེ་ཤ་ལིསཊ་གི་སར་བིསི་གི་ཞབས་ཏོག་འདི་མི་སེར་ལུ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་MRI དང་CT སི་ཀེན་གྱི་ཅིག་ཞུ་དེས་ལགས། ཏེ་ད་ཅི་སྤུས་ཚད་མར་ཡར་སོ་ནུག་ཟེར་སླབ་དེས། ཏེ་ད་རིས་བལྟ་བ་ཅིན་ང་བཅས་ཀྱི་CT སི་ཀེན་ཧེ་མ་མོང་སྒར་དགེ་ལེགས་ཕུག་ཐིམ་ཕུག་རྐྱངམ་ཅིག་ཨིན་ལགས། ད་རིས་ང་བཅས་ཀྱི་བདེ་བ་ཐང་བསམ་རྩེ་ལུ་བཙུགས་ཡི་ལགས། CT མེ་ཤིན་ལགས། ད་ཨ་ནི་འབད་བ་ཅིན་ང་བཅས་ར་ནཱ་རྒྱལ་ཡོངས་ཀྱི་མི་སེར་རྐྱངམ་ཅིག་མེན་ལགས། ང་བཅས་ར་མཐའ་ཟུར་རྒེད་འོག་205རྫོང་ཁག་20གི་མི་སེར་གྱི་མཐའ་དོན་བལྟ་སྟེ་གི་སྦེ་ཞབས་ཏོག་འདི་འདྲ་མཉམ་དང་ལྡནམ་སྤུས་ཚད་དང་ལྡནམ་སྦེ་ཏེ་ང་བཅས་ཀྱིས་ད་ལྟོ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་བཀའ་དྲིན་ཆེ། མེན་པའི་